སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ཏེ་གུ་རུ་རིན་པོ་ཆེ་འདི་གིས་ཏེ་ད་གེ་སར་རྒྱལཔོ་འདི་ལུ་བསྟོད་པ་བསྔགས་བརྗོད་ཅིག་གནང་གནངམ་མས། ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཕ་འདི་གི་ཁ་ཐུག་ལས་རང་གི་བུ་འདི་གིས་དེ་ལས་ལཱ་འདི་ཚུ་མ་བཏུབ་བཏུབ་སྦེ་འབད། གྲུབ་འབྲས་འདི་ཚུ་ཐོན་ནི་རང་ཏོག་ཏོ་སྦེ་འབདཝ་ད་ལུ་ཏེ་ཕམ་སེམས་དགའ་ཞིན་ན་ཏེ་བུ་ལུ་བསྟོད་པ་ངོ་བསྟོད་དྲག་དྲག་ཁྱོད་ཀྱིས་དེ་སྦེ་ཟེར་སླབ་དོ་བཟུམ་སྦེ་ཏེ་གུ་རུ་རིན་པོ་ཆེ་འདི་གིས་ཏེ་གེ་སར་རྒྱལཔོ་འདི་ལུ་བསྟོད་པ་ཟེར་སླབ་རུང་དེ་སྦེ་གསུངམ་ཨིན་མས་ལགས། ཨེ་མ་ཧོ་ཟེར་ངོ་མཚར་ཆེ་བའི་ལོ་རྒྱུས་ཨིན་མས་ལགས། ད་གི་བསྔགས་པའི་རིག་འཛིན་ཕོ་ཉ་ཟེར་སངས་རྒྱས་ག་ར་གིས་བསྔགས་པའི་གི་རིག་པ་འཛིན་པ་གི་ཕོ་ཉ་བང་ཆེན་བཟུམ་འདི་ཏེ་གེ་སར་རྒྱལཔོ་ཁྱོད་ཨིན་ཟེར་ཨིན་པས་ལགས། ཏེ་ཁྱོད་ཏེ་ད་འཛམ་གླིང་མི་ཡི་ཡུལ་ལུ་དེ་ལས་ཏེ་བསྟན་པ་དང་སེམས་ཅན་གྱི་དོན་དུ་ལུ་འགྲོ་དོན་མཛད་པ་ཆེན་པོའི་གི་དཔའ་བོ་ཧེ་རུ་ཀ་ཟེར་སླབ་རུང་ཁྱོད་ཨིན་ཟེར་སླབ་མས་ལགས། དེ་ལས་བདུད་ཀྱི་སྡེ་བདུད་ཀྱི་དཔུང་འདི་ཚུ་ཕར་འཇོམས། དེ་ལས་སངས་རྒྱས་ཀྱི་བསྟན་པ་འདི་ཚུ་སྐྱོང་མི་གི་བསྟན་འཛིན་གྱི་སྐྱེས་བུ་ཟེར་རུང་ཁྱོད་ཨིན་པས། ད་ཨ་ནི་ཏེ་ཁྱོད་གླིང་འདི་ལུ་ད་རེས་ཟངས་མདོག་དཔལ་རིའི་ཞིང་ཁམས་ཟེར་སླབ་རུང་བཏུབ་པས། དེ་ནང་ལུ་དེ་ལས་ཏེ་བྱོན་ནི་འདི་གིས་གནམ་མེད་ས་མེད་ཏེ་ལེགས་ཤོམ་ཡོད་ཨ་ཟེར་བྱོན་པ་ལེགས་སོ་ཟེར་གསུངས་དོ་བཟུམ་ཅིག་ཨིན་པས་ལགས། ད་འཛམ་བུ་གླིང་ལས་དེ་ལས་ཏེ་སྲིན་པོའི་གི་ཡུལ་ཟེར་ཏེ་དེ་ནང་ལུ་བྱོན་མི་ནང་ལུ་བར་ན་ཀོ་ལུ་ལམ་ཁ་ལུ་གནམ་མེད་ས་མེད་ཏེ་བར་ཆད་མང་དྲགས་ཨིན་ཟེར་ཨིན་པས་ལགས། ཏེ་ཨིན་རུང་ར་ཁྱོད་ར་སྤྲུལ་པའི་སྐུ་སྦེ་དེ་འབད་ནི་འདི་གིས་ཏེ་སྐུ་འོ་བརྒྱལ་རུང་ར་ལམ་ལུ་ཏེ་བར་ཆད་མེད་པར་དེ་ལས་ཏེ་སྐུ་ལུ་གཡོ་འགུལ་མེད་པར་སྦེ་དེ་ལས་ཏེ་དེ་ནང་ལུ་དེ་ལས་བྱོན་མི་འདི་ལུ་དེ་ལས་ངོ་མཚར་ཆེ་ཟེར། ད་འཁོར་བ་ནང་སྐྱེ་ས་ཅི་རུང་ར་འཁོར་བའི་སྐྱོན་འཁོར་བའི་གི་དྲི་མ་གིས་མ་གོས་པའི་གི་སྤྲུལ་པའི་སྐུ་ཏེ་ཁྱོད་ད་རེས་ཡབ་བུ་ཡབ་ཀྱི་དེ་ལས་དྲུང་དུ་བྱོན་མི་འདི་ལུ་གནམ་མེད་ས་མེད་ཤིན་ཏུ་ར་ལེགས་སོ་ཟེར་ལེགས་ཤོམ་བཏང་ཡི་ཟེར། ད་ཤིན་ཏུ་ལེགས་སོ་ཨ་ལ་ལ་ཧོ་ཟེར་ད་ངོ་མཚར་ཆེ་བའི་གི་སྒྲ་ཨིན་པས་འདི་ཚུ། ད་ཨ་ནི་སྦེ་གསུངས་པའི་ཤུལ་ཏེ་སྤྱན་ནམ་མཁའ་ལུ་གཟིགས་ཏེ་གི་སྦེ་སྤྱན་ནམ་མཁའ་ལུ་བགྲད་པའི་ཚུལ་གྱིས་སྦེ་ད་ཨ་ནི་སྦེ་བཞུགསཔ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་བཞུགས་མི་གི་དེ་ལས་ཏེ་པཎ་གྲུབ་དེ་ལས་དེ་ནང་བཞུགས་མི་གི་ད་འཁོར་གུ་རུ་རིན་པོ་ཆེ་གི་འཁོར་དེ་ལས་ཏེ་པཎ་གྲུབ་རིག་འཛིན་ཕོ་མོ་ད་ཨ་ནི་ཚུ་དང་གཅིག་ཁར་ལུ་གསུང་གྲོས་ཕར་གནང་ཚུར་གནང་ད་ཨ་ནི་སྦེ་མཛད་པའི་གི་མཐའ་མ་ལུ་དེ་ལས་དོ་རུང་ཏེ་ལས་ཀྱི་མཁའ་འགྲོ་མ་བཞི་གིས་ད་གུ་རུ་རིན་པོ་ཆེ་ལུ་དེ་ལས་ཆོས་ཞུ་ནི་ལུ་གསོལཝ་བཏབ་ནི་གི་དོན་དག་ལུ་དེ་ལས་ཏེ་མཆོད་པའི་མཎྜལ་དེ་ལས་ཏེ་ཕུལ་ཡི་ཟེར་ཨིན་པས་ལགས། དངོས་སུ་བཤམས་ཡིད་ཀྱིས་སྤྲུལ་ཏེ་གི་སྦེ་ཏེ་མཆོད་པའི་མཎྜལ་འདི་དེ་ལས་ཏེ་གུ་རུ་རིན་པོ་ཆེ་ལུ་ཕུལ་ཞིནམ་ལས་དེ་ལས་དམ་ཆོས་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོ་གི་ཆོས་འདི་ཚུ་དེ་ལས་གནང་ནི་གི་དེ་ལས་ཏེ་གསོལཝ་འདི་ཚུ་བཏབ་མཎྜལ་འདི་ཚུ་ཕུལཝ་ད་ལུ་ད་སློབ་དཔོན་རིན་པོ་ཆེ་གིས་ཞལ་གྱིས་བཞེས་ཏེ་གི་སྦེ་ཕྱག་ཆོས་འཆད་ཀྱི་ཕྱག་རྒྱ་མཛད། སྐུ་ལས་འོད་ཟེར་དཔག་ཏུ་མེད་པ་ཅིག་འཕྲོ་ཞིནམ་ལས་དེ་ལས་ཏེ་སྤྱིར་ཆོས་ཐེག་པ་རིམ་དགུ་དེ་ལས་གསང་སྔགས་ཀྱི་ཆོས་འདི་ཚུ་ག་བུམ་པ་གང་བྱོའི་ཚུལ་གྱིས་སྦེ་དེ་ལས་གེ་སར་རྒྱལཔོ་འདི་ལུ་ད་ཨ་ནི་སྦེ་གནང་ཡི་ཟེར་ཨིན་པས་ལགས། ཏེ་དེ་གི་ནང་དོན་ཉིད་ལས་ཏེ་རྫོགས་པ་ཆེན་པོའི་གི་ཆོས་ཡང་གསང་ཐིག་ལེ། ཡང་གསང་ཐིག་ལེ་ཟེར་མི་འདི་དེ་ལས་ཏེ་གེ་སར་རྒྱལཔོ་རིན་པོ་ཆེ་ལུ་དེ་ལས་ཏེ་ཐུགས་ཀྱི་དགོངས་པ་རྒྱལ་བ་དགོངས་བརྒྱུད་རིག་འཛིན་བརྡ་བརྒྱུད་གང་ཟག་སྙན་བརྒྱུད་ཟེར་སླབ་དོ་བཟུམ་སྦེ་དེ་ལས་ཏེ་རྒྱལ་བ་དགོངས་བརྒྱུད་ཀྱི་ཚུལ་གྱིས་སྦེ་ཏེ་གེ་སར་རྒྱལ་པོའི་གི་ཐུགས་ལུ་དེ་ལས་ཏེ་རྟོགས་པ་འདི་ཚུ་ད་ཨ་ནི་སྦེ་འཕོ། རྒྱལ་བ་དགོངས་བརྒྱུད་ཀྱི་ཚུལ་དུ་གིས་སྦེ་དེ་ལས་ཏེ་ཡང་གསང་ཐིག་ལེ་གི་ཆོས་འདི་ཚུ་ད་ཨ་ནི་སྦེ་གནངམ་ད་ལུ་ད་གེ་སར་རྒྱལ་པོའི་གི་ཐུགས་ལུ་ཡང་རྟོགས་པ་ཚད་མེད་པ་སྦེ་ཤར་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཆོས་འདི་གནང་ཚར་བའི་གི་ཤུལ་མ་ལུ་ཏེ་བཀའ་དྲིན་གཏང་རག་གི་ཏེ་མཎྜལ་ཕུལ་དོ་བཟུམ་སྦེ་དེ་ལས་ཏེ་རྒྱལཔོ་གེ་སར་འདི་གིས་སྤྲུལ་པའི་གི་ལུས་གྲངས་མེད་པ་ཅིག་སྤྲུལ་ཞིནམ་ལས་ཏེ་གུ་རུ་རིན་པོ་ཆེ་ལུ་ཕྱག་ཕུལ་བསྐོར་བ་འདི་ཚུ་རྐྱབ། དེ་ལས་ཏེ་ཡིད་ཀྱིས་སྤྲུལ་པའི་གི་མཆོད་པ་དངོས་སུ་གྱུར་པའི་གི་མཆོད་པ་འདི་ཚུ་དཔག་ཏུ་མེད་པ་ཅིག་ཕུལ་ཞིནམ་ལས་ད་དེ་ལས་ཏེ་གསོལ་བ་ཕུར་ཚུགས་སུ་ཏེ་སེམས་ཀྱི་གཏིང་ལས་ར་དེ་ལས་ཏེ་གསོལཝ་བཏབ་པའི་གི་གླུ་ཨིན་པས། གསོལཝ་བཏབ་པའི་གི་གླུ་ཟེར་སླབ་ས་ཅི་རུང་ར་དེ་ལས་ཏེ་གསོལཝ་བཏབ་པའི་གི་གསོལ་འདེབས་འདི་ཏེ་དེ་སྦེ་ཕུལ་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད་ཟེར། ཨ་ལ་གླུ་ཡི་ལེན་ལུགས་རེད། རྗེ་རྒྱལ་བ་རྒྱ་མཚོའི་ཞབས་ལ་འདུད། མཚོ་ཟག་མེད་དབྱིངས་ནས་མགུར་སྣ་དྲོངས། ས་འདི་ས་ངོ་མ་ཤེས་ན། ར་ཆ་སྲིན་པོའི་གླིང་ལུ་ཨིན་པས་ཟེར་མས་ལགས། ཕྱི་ལུ་བལྟ་བ་ཅིན་ཟངས་མདོག་དཔལ་རི་གི་ཞིང་ཁམས། ནང་ན་རྔ་ཡབ་པདྨ་གླིང་གི་ཞིང་ཁམས། ཏེ་ཨ་ནི་འདི་ས་ཁ་ལུ་ངོ་མ་སྦེ་ཆགས་ཏེ་ཡོད་མི་གི་གྲུབ་པའི་ས་ལ་གྲུབ་པའི་གི་ཞིང་ཁམས་ཨིན་པས་ཟེར་ཨིན་པས་ལགས། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གོང་མ་ལྷ་གནས་བཀོད་པའི་གི་མི་ཅིག་ཨིན་ཟེར་མས། ཏེ་བཀོད་མི་ག་སྨོ་ཟེར་བ་ཅིན་གོང་མ་ལྷ་ལས་འཛམ་བུ་གླིང་མི་ཡུལ་ལུ་བཀོད་མི་འདི་ག་སྨོ་ཟེར་བ་ཅིན་ཨོ་རྒྱན་པདྨ་ཏེ་ཁྱོད་ར་ར་ཨིན་ཟེར་ཨིན་པས་ལགས། ད་ལུང་བསྟན་འདི་བཀོད་པ་ལྟར་དུ་གི་སྦེ་ཏེ་ངེ་གི་ཕྲིན་ལས་སྒྲུབ་པའི་གི་གྲོགས་བཟུམ་འདི་ག་སྨོ་ཟེར་བ་ཅིན་ཏེ་མ་གཅིག་གྲུབ་པའི་རྒྱལ་མོ་འདི་ཨིན་ཟེར། ཨ་ནི་ཐུགས་རྗེ་ཅན་ཟེར་མི་འདི་ཨིན་པས་ལགས། ད་ངེ་གི་མིང་འདི་ལུ་ཏེ་རྒྱལཔོ་གེ་སར་ནོར་བུ་དགྲ་འདུལ་ཟེར་སླབ་ཨིན་ཟེར། ད་གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་རྒྱལ་མཆོག་ཚེ་ཡི་གླུ་བསྒྱུར་ཟེར་མི་འདི་གི་རྟགས་ལུ་དྲངས་ཏེ་གི་སྦེ་དེ་ལས་ཕུལ་དོ་ཟེར་ཨིན་པས་ལགས། ད་ང་སྨར་ཁམས་གླིང་ལས་འགོ་ཐོན་མི་ལས་འགོ་བཙུགས་ཏེ་གི་སྦེ་དུས་ཅི་གི་ལོ་ཚུན་ཚོད་ཀྱི་བར་ན་ཀོ་ལུ་ཏེ་འཛམ་གླིང་བོད་ཀྱི་ས་ཆ་འདི་ལུ་སྡོད་ཞིནམ་ལས་ དེ་ལས་ཏེ་ས་ཆ་འདི་ནང་ལུ་ད་ང་མི་སྦེ་དགུ་སྦེ་ཅིག་ཏེ་འབད་དགོཔ་ཐལ་ཡི་ཟེར་ཨིན་པས་ལགས། ད་ག་ཅི་སྦེ་ཟེར་བ་ཅིན་ཏེ་ང་འཛམ་བུ་གླིང་ནང་སྟེང་ལྷ་ཡི་ལུང་བསྟན་དང་འཁྲིལ་ཏེ་གི་སྦེ་སྐྱེ་ཡི་གི་དུས་ཚོད་འདི་ནང་ལུ་ཏེ་འཛམ་བུ་གླིང་ནང་ལུ་ཆོས་མདོ་སྔགས་བསྟན་པའི་གི་ཆོས་འདི་ཚུ་ཕར་ཡལ་འགྱོ་ནི་ཡལ་བའི་དུས་ཚོད་ཁར་ལྷོད་ནི་འདི་གིས་གཅིག། དེ་ལས་ཏེ་ཕྱོགས་བཞི་མཚམས་བརྒྱད་ལས་ཕར་ལུ་དེ་ལས་བདུད་ཀྱི་རིགས་བདུད་འདི་ཚུ་གནམ་མེད་ས་མེད་ཁ་བཏང་ནི་འདི་གིས་གཉིས་གསུངས་མས་ལགས། དེ་ལས་ལྷ་གོང་མའི་གི་ལུང་བསྟན་ཨ་ནཱ་ཨ་ནི་སྦེ་བཏུལ་དགོ་ལོ་ཨ་ནཱ་ཨ་ནི་སྦེ་འབད་དགོ་ལོ་ཟེར་བའི་ལུང་བསྟན་མང་ནི་འདི་གིས་གསུམ་ཟེར་སླབ་མས། དེ་ལས་བུ་གེ་སར་ང་དེ་དང་བསྟུན་ཏེ་སྦེ་གི་དེ་ལས་དམག་འཐབ་ནི་དམག་རྐྱབ་ནི་གི་གནམ་མེད་ས་མེད་ཐོན་ཨ་ནི་མང་ནི་འདི་གིས་བཞི་ཟེར་སླབ་མས་ལགས། དེ་ལས་ཕར་འགྱོ་ཚུར་འགྱོ་འཛམ་བུ་གླིང་གི་ས་ཆ་འགྲིམ་སྟེ་གི་སྦེ་བསྐོར་ཏེ་འགྱོ་ནི་འདི་གིས་ལྔ་ཟེར་སླབ་མས་ལགས། ཨ་ནེམ་ཅིག་གི་ནང་ན་ལུ་ངེ་གི་མི་ཚེ་འདི་ཏེ་རྫོགས་ནི་གི་དུས་ཚོད་འདི་ནང་ལུ་དེ་ལས་ཏེ་ལྷོད་སོ་ཡི་ཟེར་ཨིན་པས་ལགས། ད་ངེ་གི་མི་ཚེ་གཅིག་འདི་དེ་ལས་ཏེ་མི་ཚེ་གཅིག་གི་ལཱ་ཟེར་སླབ་ཟེར་ཅི་རུང་ར་དེ་ལས་བདུད་དང་འདྲེ་དམ་སྲི་འབྱུང་པོ་འདི་ཚུ་ལུ་དམ་ལུ་བཏགས་ནི་འདི་གིས་གཅིག། དེ་ལས་བདུད་ཀྱི་སྡེ་འདི་ཚུ་ཆོས་ལུ་བསྒྱུར་ནི་འདི་གིས་གཉིས། ཆོས་མདོ་སྔགས་ཀྱི་བསྟན་པ་སྤེལ་ནི་འདི་གིས་གསུམ། ལྷ་གོང་མའི་གི་ལུང་བསྟན་སྒྲུབ་ནི་འདི་གིས་བཞི། མ་འགྲོ་བ་རིགས་དྲུག་གི་སེམས་ཅན་གྱི་ཆ་ཁྱབ་འཁོར་བའི་སྡུག་བསྔལ་ལས་གྲོལ་ཁོང་ཆ་ཁྱབ་ཀྱི་འགྲོ་དོན་མཛད་ནི་འདི་གིས་ལྔ། ཨ་ནི་ཅིག་འདི་ངེའི་མི་ཚེ་གཅིག་གི་ལཱ་ཟེར་མི་འདི་ད་ཨ་ནི་ཨིན་ཟེར་སླབ་མས། དེ་སྒྲུབ་པས་སྒྲུབ་ཅི་ཟེར་སླབ་མས། ད་སློབ་དཔོན་རིན་པོ་ཆེ་མཆོག་ཟེར་ཞུཝ་ཨིན་པས་ལགས། ད་སློབ་དཔོན་རིན་པོ་ཆེ་ལུ་དེ་ལས་ཨ་ནེམ་ཅིག་གི་ནང་ན་ལུ་སློབ་དཔོན་རིན་པོ་ཆེ་ཁྱོད་ར་གི་བཀའ་དྲིན་ལས་སྦེ་ཏེ་ང་གླིང་དཀར་སྟེང་ལུ་ད་ཨ་ནི་སྦེ་ཉོན་མོངས་པའི་འདམ་རྫབ་ནང་ལུ་ཐིམ་སྟེ་འཁོར་བའི་གི་འདམ་ནང་ལུ་ཐིམ་སྡོད་པའི་གི་སྐབས་ལུ་དེ་ལས་ཏེ་མ་དང་མཁའ་འགྲོ་མ་འདི་ཚུ་གིས་བསུ་བ་འདི་ཚུ་ཏེ་ང་འབད་ས་ལུ་བཏང་གནང་འདུག་ཟེར། ད་ཏེ་རྗེ་སྐུ་དྲིན་ཅན་སློབ་དཔོན་པདྨ་འབྱུང་གནས་ཁྱོད་ཀྱི་བཀའ་དྲིན་འདི་བསམ་ཡུལ་ལས་འདས་པ་ཅིག་བློ་ཡུལ་ལས་འདས་པ་ཅིག་ཏེ་ཨིན་པས་ཟེར་དེ་སྦེ་ཞུཝ་ཨིན་པས་ལགས། ད་ཁྱོད་ཀྱི་བཀའ་དྲིན་ལས་སྦེ་མུན་པའི་གླིང་ལས་སྦེ་མི་ཡུལ་ལས་སྦེ་ཞིང་ཁམས་འདི་ནང་ལུ་ད་ཨ་ནི་སྦེ་འོང་ནི་གི་སྐལ་བ་ཏེ་ཐོབ་ནི་འདི་གིས་སེམས་ལུ་ཡང་ཉམས་རེ་དགའ་ཟེར་སླབ། སེམས་ཡང་དྭངས་རེ་སྤྲོ་ཟེར། ད་སེམས་ཁ་ལས་མར་ལུ་སྤྲོ་བ་བྱུང་ཡི་ཟེར་སླབ་དོ་བཟུམ་ཅིག་མས་ལགས། ད་ཁྱོད་གུ་རུ་རིན་པོ་ཆེ་མ་འགྲོ་བ་རིགས་དྲུག་གི་སེམས་ཅན་སྐྱབས་པའི་གི་ལྷ་སྐྱབས་ཨོ་རྒྱན་པདྨ་འབྱུང་གནས་ཁྱོད་ཉིནམ་ད་རེས་ཀྱི་ཉིནམ་འདི་ལུ་ང་གིས་མཇལ་བ་སྐུ་དངོས་སུ་སྦེ་མཇལ་ནི་གི་སྐལ་བ་ཐོབ་ནི་འདི་གིས་ངོ་མཚར་ཆེ་ཟེར་ཨིན་པས་ལགས། ཁྱོད་ཀྱི་སྐུ་ངོ་མ་སྦེ་ང་གིས་མངོན་སུམ་གྱིས་མཇལ་ནི་གི་གོ་སྐབས་ལས་བརྟེན་ཏེ་གིས་སྦེ་ངེ་གི་རྒྱུད་ལུ་ཡོད་པའི་དུག་གསུམ་གྱི་སྒྲིབ་པ་འདི་ཚུ་ག་ར་ཕར་དག་པར་ཤོག་ཅིག་ཟེར་ཨིན་པས་ལགས། ད་སློབ་དཔོན་རིན་པོ་ཆེ་ཁྱོད་ལུ་ཞུ་ནི་ཅིག་ཡོད་ཟེར་ཨིན་པས་ལགས། ད་སློབ་དཔོན་རིན་པོ་ཆེ་པདྨ་འབྱུང་གནས་ཁྱོད་ལུ་ངེ་གི་ཁ་ཐུག་ལས་གསོལཝ་བཏབ་ཞིནམ་ལས་དོ་རུང་ཡང་བསྐྱར་ཞུ་ནི་ཅིག་ག་ཅི་ཡོདཔ་སྨོ་ཟེར་བ་ཅིན། ད་ནཱ་ལས་ཕར་ད་དེ་གི་སྦེ་དུས་མ་འོངས་པ་ནང་ལུ་འཛམ་བུ་གླིང་དང་སྤྱིར་བཏང་གི་ད་ཨ་ནི་བོད་ལུ་དུས་ཀྱི་འཕོ་འགྱུར་འདི་ཚུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་བྱུང་ག་ཟེར་ལགས། དེ་ལས་དུས་བཟང་པོ་ག་དེ་སྦེ་ཤར་འོང་ག། དུས་ངན་པ་ག་དེ་སྦེ་ཤར་འོང་ག། སྟབས་བདེཝ་ག་དེ་སྦེ་ཐོན་ག། སྟབས་མ་བདེཝ་ག་དེ་སྦེ་ཐོན་ག་ཟེར་མི་འདི་གི་ཏེ་མ་འོངས་ལུང་བསྟན་བཟུམ་འདི་ཚུ་ད་ཨ་ནི་སློབ་དཔོན་རིན་པོ་ཆེ་ཁྱོད་ཀྱི་ཁ་ཐུག་ལས་ད་རིས་གསུངས་ཏེ་བཀའ་དྲིན་བསྐྱང་གནང་ཟེར། ད་ཨ་ནཱ་མར་ལུ་དེ་ལས་མ་འོངས་ལུང་བསྟན་ལེ་ཤ་གསུངས་འདུག་ལགས། ལོ་སྟོང་ཕྲག་གི་ཧེ་མ་ལས་གསུངས་སོང་བའི་གི་ཏེ་ལོ་རྒྱུས་ཨིན་པས། ད་ཨ་ནི་ད་ལྟོ་སྦེ་ཏེ་བྱུང་བྱུང་ས་ར་འདུག། ད་མར་འོག་ལས་ཐོན་ནི་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སྦེ་ག་དེ་སྦེ་བྱུང་ག་ཟེར། དེ་ལས་ང་ད་ད་ལྟོ་ཚུན་ཚོད་ནང་འཁོད་ལུ་ཁྱོད་རའི་གི་བསྐུལ་དོ་བཟུམ་སྦེ་ར་ལྷ་དགོངས་པའི་ལུང་བསྟན་ལྟར་དུ་གི་སྦེ་དེ་དང་འཁྲིལ་ཏེ་གི་སྦེ་ང་གིས་ཕྱག་ལཱ་འདི་ཚུ་གནང་ལཱ་འདི་ཚུ་འབད་དེ་ར་ཡོད། ད་ནཱ་ལས་ཕར་ད་དེ་གི་སྦེ་ད་ང་གེ་སར་རྒྱལཔོ་འདི་གིས་དོ་རུང་ནཱ་ལས་ཕར་ལུ་འབད་དགོཔ་ག་ཅི་ཡོད་ག། བཞག་དགོཔ་ག་ཅི་ཡོད་ག། ལྷ་ཡི་ལུང་བསྟན་ག་ཅི་བཟུམ་ཅིག་ཡོད་ག་ཟེར། ད་ཨ་ནི་འདི་ཚུ་ཆ་ཚང་སྦེ་གསུང་བཀའ་དྲིན་བསྐྱང་གནང་ཟེར། ད་འདུ་བྱེད་མི་རྟག་པའི་རང་བཞིན་འབད་ནི་འདི་གིས་ཏེ་ག་ར་འགྱུར་འགྱོ་འོང་ཟེར་སླབ་མས། ད་ཨ་ནི་སྦེ་འབདཝ་ད་ལུ་ད་དམིགས་བསལ་སྦེ་ར་ད་ང་བཅས་གླིང་དཀར་སྟོད་ཀྱི་ས་ཆ་འདི་ནང་ལུ་ཨ་ནི་ནང་ལུ་སྤྱིར་བཏང་གི་དམ་པའི་གི་ཆོས་ཀྱི་འདི་ཚུ་ག་དེ་སྦེ་གནས་འོང་ག་ཟེར། གླིང་དཀར་སྟོད་ཀྱི་རྒྱལ་བརྒྱུད་དང་གླིང་དཀར་སྟོད་ཀྱི་མི་བརྒྱུད་འདི་ཚུ་མི་བརྒྱུད་འདི་ཚུ་ག་དེ་སྦེ་ཡུན་རིངམོ་སྦེ་ག་དེ་སྦེ་གནས་འོང་ག་ཟེར། དེ་ལས་དམིགས་བསལ་སྦེ་ར་ཏེ་ད་ཅི་ཞུ་དོ་བཟུམ་སྦེ་གླིང་དཀར་སྟོད་ཀྱི་ཆབ་སྲིད་བསྟན་སྲིད་འདི་ཚུ་ཏེ་ནམ་རྫོགས་འོང་ག་ཟེར། ཏེ་འགྲོ་དོན་འཕྲིན་ལས་འདི་ཚུ་ནམ་རྫོགས་ནི་གི་དུས་ཚོད་ཨིན་ན་ཟེར། མི་རྟག་པ་འབད་ནི་འདི་གིས་འགྱུར་ཏེ་འགྱོ་ར་འགྱོ། ད་ཨ་ནི་འདི་ཚུ་ནམ་དུས་ཚོད་ག་དེ་སྦེ་ཨིན་ན་ཟེར་གྱི་ལོ་རྒྱུས་གསུངས་གནང་ཟེར། ད་དེ་ལས་སྤྱིར་བཏང་གི་ཏེ་གུ་རུ་རིན་པོ་ཆེ་གིས་ཏེ་འཛམ་བུ་གླིང་ག་ཏེ་ལས་ཕར་ཡང་བྱོན་མི་གི་ལོ་རྒྱུས་ཨིན་པས། ཏེ་དམིགས་བསལ་སྦེ་ར་ཏེ་གུ་རུ་རིན་པོ་ཆེ་གི་མཛད་པ་འདི་ཚུ་ནང་འབདཝ་ད་ལུ་ཏེ་རྒྱ་གར་དང་བོད་དེ་ལས་ཏེ་བལ་ཡུལ་འབྲུག་ཨ་ནི་འདི་ཚུ་ནང་ལུ་བྱོན་མི་ལོ་རྒྱུས་ཨིན་པས། ད་ཨ་ནི་འབདཝ་ད་ལུ་ད་ལྟོ་བོད་ཀྱི་ལོ་རྒྱུས་འདི་ཚུ་ཨིན་པས། ད་ཨ་ནི་བོད་ཀྱི་ལོ་རྒྱུས་འདི་ལུ་ད་ལྟོ་གུ་རུ་རིན་པོ་ཆེ་ཁྱོད་ར་ཧེ་མ་སྐུ་དངོས་སྦེ་བྱོན། ད་འདི་ཚུ་ལོ་རྒྱུས་སོ་སོ་ཨིན་པས། ད་ནཱ་ལས་ཕར་ད་དེ་གི་སྦེ་དོ་རུང་གུ་རུ་རིན་པོ་ཆེ་གི་སྤྲུལ་པ་ག་དེ་སྦེ་ཟེར་མི་འདི་བྱོན་འོང་ག་ཟེར། ད་ནི་སྙིགས་མ་ལྔ་ཡི་གི་དུས་ལུ་དུས་ངན་སྙིགས་མ་ལྔ་ལུ་ཐུག་པའི་གི་སྐབས་ལུ་ད་བོད་ལུ་འདི་ལུ་འགྱུར་ལྡོག་ཟེར་བ་ཅིན་འགྱུར་བ་འདི་ཚུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཐོན་ག་ཟེར། ད་ང་བཅས་གླིང་དཀར་སྟོད་ཀྱི་ས་ཆ་འདི་ནང་ལུ་ཆོས་འདྲ་མ་འདྲ་ག་དེ་སྦེ་དར་ནི་ཨིན་ན་ཟེར། དེ་ལས་མ་པ་ཆོས་ག་ར་སངས་རྒྱས་ཀྱིས་གསུངས་པའི་གི་ཆོས་ར་ཨིན་པས། དེ་འབདཝ་ད་ལུ་ཨ་ནི་ཆོས་འདི་ཚུ་གི་གྲས་ཁ་ལས་ཏེ་ད་ག་ཅི་བཤད་པ་ཅིན་ག་ཅི་ཟེར་མི་འདི་སྒྲུབ་པ་ཅིན་ཏེ་འགྲོ་དོན་ཆེ་ག་ཟེར། ཨ་ནི་ཚུ་གསུངས་གནང་ཟེར། དེ་ལས་དུས་ད་ལྟོ་གི་དུས་ཚོད་འདི་ར་སྨོ། ད་500ཐམ་པ་གི་དུས་རྩོད་ལྡན་སྙིགས་མ་ལྔ་རྩོད་ལྡན་ཚེ་ལོ་100པ་ཨ་ནི་དུས་ཀྱི་ཐ་མ་ལུ་ཏེ་ལྷ་ཡི་དམ་གྱི་ལྷ་ག་ཅི་བཟུམ་ཅིག་སྒྲུབ་པ་ཅིན་ཏེ་བྱིན་རླབས་ཆེ་ག་ཟེར། ཨ་ནི་འདི་ཚུ་གསུངས་གནང་ཟེར། ད་དེ་ལས་ཏེ་བོད་ཀྱི་ལུ་དབུ་ནག་སྐྱོབ་པའི་གི་ལྷ་འདི་ཏེ་ག་འདི་ཨིན་ན་ཟེར། ཨ་ནི་ཚུ་གི་སྐོར་ལས་ཕ་ཐུགས་རྗེ་ཅན་གུ་རུ་རིན་པོ་ཆེ་ཁྱོད་ཀྱིས་མཁྱེན་ཟེར། ཁྱོད་ཀྱིས་ཨ་ནི་ཚུ་ག་ར་གསུངས་གནང་ཟེར། ང་ལུ་བྱིན་གྱིས་བརླབས་གནང་ཟེར། བུ་བྱིན་གྱིས་རློབས་ཤིག་སྤྲུལ་པའི་སྐུ་ཟེར། ད་ཚེ་འདི་དང་ཕྱི་མ་བར་དོ་གསུམ་ཆ་ལུ་ར་ཁྱོད་སྒྲིབ་པ་མེད་པའི་ཐུགས་ཀྱིས་གཟིགས་ཏེ་གི་སྦེ་སྒྲིབ་པ་མེད་པའི་ཐུགས་ཀྱིས་བསྐྱང་དགོ་ཟེར། རྒྱུ་ནམ་རྒྱུན་ཀ་དག་ཆོས་སྐུའི་དགོངས་པ་ལུ་མ་དང་བུ་འོད་གསལ་མ་བུ་འཕྲད་དེ་གི་སྦེ་བདེན་པའི་དབྱིངས་སུ་སངས་རྒྱས་ཀྱི་སྐྱབས་འཇུག་མཛད་དགོ་ཟེར། ད་སྟེང་ལྷའི་ཡུལ་ལུ་འགྱོ་བའི་སྐབས་ལུ་ལྷ་དབང་བརྒྱ་བྱིན་གྱི་ཐུགས་རྗེ་གིས་སྦེ་ང་འཕོ་ལྟུང་ལྷ་འདི་ཚུ་རང་སར་གྲོལ་ཡི་གི་གྲོལ་བར་ཤོག་ཟེར་སྨོན་ལམ་བཏབ་ཨིན་མས་ལགས། ལྷ་མི་འཐབ་རྩོད་མཐོང་བའི་དུས། ཐང་བཟང་ཐུགས་དང་དབྱེར་མེད་ཤོག་ཟེར། འཐབ་རྩོད་དར་ཞིང་འབྱོར་བར་ཤོག་ཟེར། དེ་ལས་འཛམ་གླིང་མིའི་འཁྲུལ་སྣང་འདི། ཤར་ཐུབ་ཆོས་སྐུའི་འོད་ཟེར་དང་། འཁྲུལ་སྣང་བསྟན་འཛིན་ལྡན་པར་ཤོག་ཟེར། ད་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་ལུ་ཏེ་ལྷ་ལུ་འཆི་འཕོ་གི་སྡུག་བསྔལ། ལྷ་མིན་ལུ་འཐབ་རྩོད་ཀྱི་སྡུག་བསྔལ། མི་ལ་སྐྱེ་རྒ་ན་འཆི་གི་སྡུག་བསྔལ་འདི་ཚུ་ཏེ་མེད་པར་ཤོག་ཅིག་ཟེར་སླབ་མས་ལགས། ཏེ་དེ་ལྷའི་གཡུས་ཁ་ལུ་ལྷའི་ཐུབ་པ་བརྒྱ་བྱིན་གྱིས་སྦེ་མེད་པར་ཤོག་ཅིག་ཟེར། ལྷ་མ་ཡིན་ལུ་དེ་ལས་ཏེ་ལྷ་མ་ཡིན་གྱི་ཐུབ་པ་ཐང་བཟང་རིགས་ཀྱིས་སྦེ་མེད་པར་ཤོག་ཅིག་ཟེར། མིའི་སྟོན་པ་ ཤཱཀྱ་ཐུབ་པ་གིས་སྦེ་མིའི་འཁྲུལ་སྣང་འཇིགས་སྐྲག་འདི་ཚུ་དག་པར་ཤོག་ཟེར། དེ་ལས་དུད་འགྲོ་ལུ་གླེན་ལྐུགས་བྱོལ་སོང་མྱོང་བའི་དུས་ལུ་ཁ་པར་སྒྲོན་པའི་ཐུགས་རྗེ་གིས་སྦེ་སེར་སྣ་ཆོས་དབྱིངས་དག་པར་ཤོག་ཟེར། དམྱལ་བ་མནར་མེད་སྡུག་བསྔལ་འདི་ཁྱོད་ཀྱི་ཐུགས་ཀྱི་འོད་ཟེར་དག། དམྱལ་བཟང་སྟེང་འོག་འགྱུར་དུ་གསོལ་ཟེར། དམྱལ་བ་མནར་མེད་དམྱལ་བ་ཟངས་ཆེན་མའི་སྟེང་འོག་འགྱུར་ཏེ་གི་སྦེ་དམྱལ་བ་ཟངས་ཆེན་མའི་སྟོངམ་སྟོན་པར་ཤོག་ཅིག་ཟེར། ད་མདོར་བསྡུ་བ་ཅིན་ཕ་དྲིན་ཆེན་བླ་མ་གུ་རུ་རིན་པོ་ཆེ་ཁྱོད་ཀྱི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་སྦེ་སྲིད་པ་ཁམས་གསུམ་འཁོར་བ་འདི་ཚུ་སྟོང་པར་འགྱུར་བར་ཤོག་ཅིག་ཟེར་སྨོན་ལམ་བཏབ་ཨིན་མས་ལགས། ཕ་ཀུན་བཟང་བླ་མའི་དགོངས་པ་བཞིན། ལས་སྨོན་ལམ་ཇི་ལྟར་འགྲུབ་པར་ཤོག་ཟེར། ཕ་ཀུན་ཏུ་བཟང་པོ་བླ་མ་ཁྱོད་ཀྱི་དགོངས་པ་བཟུམ་སྦེ་ར་ང་གིས་སྨོན་ལམ་བཏབ་རུང་བཏབ་ས་ཅིག་འདི་ད་ཨ་ནི་སྦེ་འགྲུབ་པར་ཤོག་ཅིག་ཟེར། ད་ཨ་ནི་སྦེ་ཏེ་མཇུག་གི་གཏང་རག་གི་མཎྜལ་འདི་ཚུ་དང་དེ་ལས་ཏེ་བསྔོ་བ་དང་སྨོན་ལམ་འདི་ཚུ་དེ་ལས་ཏེ་མ་འོངས་ཀྱི་ལུང་བསྟན་འདི་ཚུ་རྒྱལཔོ་གེ་སར་འདི་གིས་གུ་རུ་རིན་པོ་ཆེ་ལུ་ད་ཨ་ནི་སྦེ་ཞུ་ཡི་ཟེར། ཨ་ནི་སྦེ་ཞུཝ་ད་ལུ་ད་དེ་ལས་གུ་རུ་རིན་པོ་ཆེ་ཐུགས་ཏིང་ངེ་འཛིན་གསལ་སྟོང་གི་ངང་ལས་སྐུ་ནམ་མཁའ་ལུ་དེ་ལས་ཨ་ཙི་ཙི་ཡར་འཕགས་དོ་བཟུམ་སྦེ་འབད་ཞིནམ་ཏེ་སྐུ་ཁྲི་ཁ་ལས་ཡར་ཏེ་ཡར་འཕགས་འབད་ཞིནམ་ཏེ་འོད་ཟེར་འདི་ཚུ་ཁྲ་ཆུག་ཆུག་སྦེ་འོད་ཆེམ་ཆེམ་སྦེ་འབད་ཞིནམ་ཏེ་སྤྲུལ་པ་སྟོན་མི་ལོ་རྒྱུས་ཨིན་པས་ལགས། དེ་ལས་ཏེ་སྐུ་ལས་འོད་ཟེར་མ་འདྲཝ་མ་འདྲཝ་སྦེ་ཁ་དོག་རྣམ་པ་སྣ་ཚོགས་ཅིག་ཤར་བའི་ཁར་ལུ་ད་ལྷག་པར་དུ་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་བསྒྱུར་བསམ་གྱིས་མི་ཁྱབ་པ་མཛད་པ་བསམ་གྱིས་མི་ཁྱབ་པ་འདི་ཚུ་སྟོནམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་གུ་རུ་རིན་པོ་ཆེ་གི་འོད་ཟེར་དཀརཔོ་འདི་ཤར་བའི་ཤུལ་ད་ཨ་ནཱ་ལས་གུ་རུ་རིན་པོ་ཆེ་གི་སྐུ་ལས་འོད་ཟེར་དཀར་པོ་ཤར་བའི་ཤུལ་ཤར་རྡོ་རྗེ་སེམས་དཔའི་གི་ཐུགས་ཀར་ཕོག། དེ་ལས་རྡོ་རྗེ་སེམས་དཔའི་གི་སྤྲུལ་པ་དང་འཁོར་བསམ་གྱིས་མི་ཁྱབ་པ་ཅིག་དེ་ལས་ཏེ་རྡུལ་འཁྲིགས་པ་བཟུམ་སྦེ་ཏེ་ནམ་མཁའ་ལུ་ཏེ་བྱོན་ཡི་ཟེར་ཨིན་པས་ལགས། མདུན་གྱི་ནམ་མཁའ་ལུ་ཁྲ་ལམ་ལམ་སྦེ། དེ་ལས་དོ་རུང་ཡང་འོད་ཟེར་སེར་པོ་ཅིག་འཕྲོཝ་ད་ལུ་དེ་ལས་ལྷོ་རིན་ཆེན་འབྱུང་ལྡན་སངས་རྒྱས་རིན་ཆེན་འབྱུང་ལྡན་གྱི་སྤྲུལ་པ་དང་འཁོར་ཁ་བ་བུ་ཡུག་འཚུབས་པ་ལྟ་བུ་སྦེ་བྱོན་ཡི་ཟེར་ཨིན་པས་ལགས། དེ་ལས་འོད་ཟེར་དམར་པོ་ཅིག་འཕྲོཝ་ད་ལུ་དེ་གི་རྩེ་མོ་ལུ་ནུབ་སྣང་བ་མཐའ་ཡས་སྤྲུལ་པ་དང་འཁོར་བསམ་གྱིས་མི་ཁྱབ་པ་ནམ་མཁའ་ལུ་སྤྲིན་འཁྲིགས་ཏེ་འཁྲིགས་ཏེ་གི་སྦེ་བྱོན་ཡི་ཟེར་ཨིན་པས་ལགས། དེ་ལས་དོ་རུང་འོད་ཟེར་ལྗང་ཁུ་ཅིག་འཕྲོཝ་ད་ལུ་བྱང་དོན་གྲུབ་པ་ལུ་སྤྲུལ་པ་འཁོར་བསམ་གྱིས་མི་ཁྱབ་པ་ནམ་མཁའ་ལས་ཆརཔ་བབས་ཏེ་བབས་ཏེ་གི་སྦེ་བྱོན་ཡི་ཟེར་ཨིན་པས་ལགས། དེ་ལས་འོད་ཟེར་མཐིང་ཁ་ཅིག་དབུས་ཀྱི་ཁ་ཐུག་ལུ་འཕྲོཝ་ད་ལུ་དེ་ལས་དབུས་ལས་སངས་རྒྱས་རྣམ་པར་སྣང་མཛད་སྤྲུལ་པ་འཁོར་ཡང་སྤྲུལ་བསམ་གྱིས་མི་ཁྱབ་པ་ཅིག་ད་ཨ་ནི་སྦེ་གུ་རུ་རིན་པོ་ཆེ་གི་སྤྲུལ་པ་སྟོན། དེ་ལས་ཟེར་འབད་རུང་བཏུབ་པས། དེ་ལས་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ལས་འོད་ཟེར་འཕྲོས་ཞིནམ་ལས་དེ་ལས་སངས་རྒྱས་རྒྱལ་བ་རིགས་ལྔ་འདི་ཚུ་དེ་ལས་ཚུར་གདན་དྲངམ་ཨིན་པས། ཨ་ནི་སྦེ་གདན་དྲངམ་ཟེར་ཏེ་ཞུ་རུང་བཏུབ་པས་ལགས། ད་ག་དེ་སྦེ་ཨིན་རུང་ཨ་ནི་སྦེ་བྱོན་ཞིནམ་ལས་བྱོན་པའི་ཤུལ་དེ་ལས་ཏེ་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་རྒྱལ་བ་སྲས་དང་བཅས་པ་ག་ར་ཨ་ནི་སྦེ་ཏེ་མདུན་གྱི་ནམ་མཁའ་ལུ་ཏིལ་གྱི་གོང་བུ་ཁ་ཕྱེ་དོ་བཟུམ་སྦེ་ཏེ་གྱངས་ཁ་མ་ཆོདཔ་ཅིག་བྱོན་ཞིནམ་ལས་དེ་ལས་ཏེ་མདུན་གྱི་ནམ་མཁའ་ལས་མར་ལུ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཏེ་ང་བཅས་ར་དབང་བསྐུར། དེ་ལས་ཏེ་བཀྲ་ཤིས་མངའ་གསོལ་འབད་དོ་བཟུམ་སྦེ་ཏེ་མདུན་གྱི་ནམ་མཁའ་ལས་མར་ལུ་ལ་ལུ་གིས་མེ་ཏོག་གི་ཆར་ཕབ། ལ་ལུ་གིས་འཇའ་ཚོན་གྱི་གུར་ཕུབ། ལ་ལུ་གིས་དྲི་བཟང་གི་སྤོས་བཏུལ། དེ་ལས་ལ་ལུ་གིས་བདེན་ཚིག་གི་གླུ་དབྱངས་འདི་ཚུ་ད་ཨ་ནི་སྦེ་སྒྲོག། དེ་ལས་ཏེ་རོལ་མོ་གི་བྱེ་བྲག་རྣམས་བསམ་གྱིས་མི་ཁྱབ་པ་ཅིག་སྤྲོ་སྟེ་གི་སྦེ་འབད་ཞིནམ་ཏེ་སྤྲིན་དང་འཇའ་དང་འོད་ཟེར་གྱི་སྦུག་ལས་དེ་ལས་ཏེ་སངས་རྒྱས་ལ་ལུ་གིས་ཏེ་གདུལ་བྱ་གི་ངོ་ནང་ལུ་ཏེ་ང་བཅས་ར་བཀྲ་ཤིས་མངའ་གསོལ་འབད་བའི་སྐབས་ལུ་འཆམ་རྐྱབ་མི་དུང་རྒྱ་གླིང་གདུགས་དང་རྒྱལ་མཚན་མཆོད་པའི་བྱེ་བྲག་དེ་ལས་གླུ་དབྱངས་འཐེན་པའི་མ་འདྲཝ་ཡོད་དོ་བཟུམ་སྦེ་ད་ཨ་ནི་ལ་ལུ་གིས་གར་དང་རྩེད་མོ་གི་རྣམ་པ་འདི་ཚུ་སྟོན། ལ་ལུ་གིས་དེ་ལས་ཏེ་ཆོས་བཤད་ཀྱི་བགྲོ་གླེང་འདི་ཚུ་གནང་། ཨ་ནི་ལ་ལུ་གིས་ཏེ་ཉི་མའི་ཟེར་ལུ་ཁྱིམ་ལས་ཡོདཔ་ལུ་དེ་ལས་ཏེ་སྟེང་ལས་མེ་འབར་ནི་སྟེང་ལས་ཆུ་འབྲུ་ནི་འོག་ལས་མེ་འབར་ཟེར་ཨ་ནི་བཟུམ་གྱི་སྤྲུལ་བསྒྱུར་བསམ་གྱིས་མི་ཁྱབ་པ་ཅིག་སྟོན་ཞིནམ་ལས་ཞིང་ཁམས་ཕྱོགས་བཅུ་མཐའ་མེད་པ་ལས་བྱོན་ཏེ་གི་སྦེ་ད་ཨ་ནི་སྦེ་རྒྱལ་བ་རིགས་ལྔ་སངས་རྒྱས་དང་བྱང་ཆུབ་སེམས་དཔའ་འཁོར་དང་བཅས་པ་མངོན་སུམ་སྦེ་བྱོན་ཏེ་གི་སྦེ་ད་ཨ་ནི་སྦེ་བྱིན་གྱིས་བརླབས་པའི་ལོ་རྒྱུས་མས། ཡང་དོ་རུང་གེ་སར་རྒྱལཔོ་འདི་ལུ། ད་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ལ་ལ་གིས་མཆོད་པའི་གི་རིགས་འདྲ་མ་འདྲ་ཅིག་བསྣམས་བྱོན། གདུགས་རྒྱལ་མཚན་བ་དན་བླ་བྲེ་འཕན་རྔ་བོ་ཆེ་ལོ་དུང་ཆེན་ལོ་དུང་དཀར་ལོ་གླིང་བུ་ལོ་དར་ཕྱར་ལོ་དར་བོ་ཆེ་ལོ་ཟེར་ཨ་ནི་བཟུམ་བསྣམས་བྱོན་ཏེ་གི་སྦེ་ལ་ལུ་གིས་ནོར་བུ་གི་རི་དེ་ལས་ནོར་བུ་གི་རི་འདི་ལུ་ ནོར་བུ་མན་ཤེལ་ལོ། ནོར་བུ་ཨིནྡྲ་ནཱི་ལ་ལོ། ནོར་བུ་ཀེ་ཀེ་རུ་ལོ། ནོར་བུ་དོན་ཡོད་ནོར་བུ་ཕ་ལམ་ཆེན་པོ་ལོ་ཟེར། ནོར་བུ་དགོས་འདོད་ཀུན་འབྱུང་ལོ་ཟེར་བའི་གི་ལ་སོགས་པའི་གི་ནོར་བུ་གི་རིགས་འཛམ་བུ་གླིང་ན་མེད་པའི་གི་དེ་ལས་ཏེ་ལྷ་ཡི་ཡུལ་ལུ་ཡོད་པའི་གི་ཨ་ནི་བཟུམ་མའི་གི་ནོར་བུ་རིན་པོ་ཆེ་གི་རིགས་མ་འདྲཝ་མ་འདྲཝ་སྦེ་བསྣམས་བྱོན། ཡ་ལུ་གི་དེ་ལས་ཏེ་དོ་རུང་མུ་ཏིག་དེ་ལས་ཏེ་པུཎྜ་རི་ཀ་ཟེར། དེ་ལས་ཏེ་དོ་རུང་ནོར་བུ་དགའ་བ་གཡས་འཁྱིལ་ལོ་ཟེར། པདྨ་རཱ་ག་ལོ་ཟེར་བའི་གི་ནོར་བུ་གི་རིགས་བསམ་གྱིས་མི་ཁྱབ་པ་བྱོན། ནམ་མཁའ་གང་བ་སྦེ། ད་ཨ་ནི་སྦེ་དེ་ལས་ཏེ་འདྲ་མ་འདྲ་ཅིག་དེ་ལས་ཏེ་དག་པའི་ཞིང་ཁམས་ངོ་མ་ར་ཨིན་མས། ཏེ་ད་ཨ་ནི་སྦེ་བཟོ་ཞིནམ་ལས་ད་དེ་ལས་ཏེ་ག་ར་འབད་དགོཔ་འབད། དེ་ལས་ཚར་དགོཔ་ཚར་འབད་སོངམ་ད་ལུ་ད་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་དེ་ལས་ཏེ་ནམ་མཁའ་ལུ་ཡར་ཡར་ཡར་སྦེ་འཕར་བའི་ཚུལ་གྱིས་སྦེ་ནམ་མཁའ་ལུ་ཡར་ཡར་འཕུར་བའི་ཚུལ་གྱིས་སྦེ་དེ་ལས་རྫུ་འཕྲུལ་སྣ་ཚོགས་ཅིག་སྟོན་ཏེ་གི་སྦེ་རང་རང་སོ་སོ་གི་རྒྱལ་བ་རིགས་ལྔ་གི་ཞིང་ཁམས་སོ་སོ་ནང་ལུ་ཏེ་ཐོགས་པ་མེད་པ་སྦེ་ཏེ་ལྡེམ་མི་ནང་ཐོན་ནི་འདུག་པ་སྨོ་ལགས། ཨ་ནི་ནང་ལུ་ཐོགས་པ་མེད་པ་སྦེ་དེ་ལས་ཏེ་བྱོན་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ས་གཞི་དེ་ལས་ཏེ་རྔ་ཡབ་གླིང་གི་འདི་ནང་ལུ་དེ་ལས་ཏེ་མཆོད་པའི་ལྷ་མོ་དེ་ལས་ལེ་ཤ་ཅིག་གིས་ཕྱི་ནང་གསང་བའི་མཆོད་པའི་གི་སྤྲིན་འདི་ཚུ་ཡང་དེ་ལས་ཏེ་ཕྱོགས་བཅུ་ནང་ལས་བྱོན་པའི་གི་རྒྱལ་བ་སྲས་དང་སློབ་མ་བཅས་པ་འདི་ཚུ་ལུ་དེ་ལས་ཏེ་རྔ་ཡབ་གླིང་ནང་ཡོད་པའི་ཟངས་མདོག་དཔལ་རི་གི་ཞིང་ཁམས་ནང་ཡོད་པའི་གི་མཆོད་པའི་ལྷ་མོ་འདི་ཚུ་གིས་ད་ཨ་ནི་སྦེ་དེ་ལས་ནམ་མཁའ་ས་གཞི་གང་བ་ག་ར་མཆོད་པའི་སྤྲིན་གྱིས་གང་སྟེ་གི་སྦེ་ད་ཨ་ནི་སྦེ་ཕུལཝ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་ཕྱོགས་བཅུ་ནས་བྱོན་མི་གི་རྒྱལ་བ་རིགས་ལྔ་འཁོར་དང་བཅས་པ་ལུ་དེ་ལས་ཏེ་མཎྜལ་གྱི་ཚུལ་གྱིས་སྦེ་གཡུ་རི་རབ་ཆེན་པོའི་དབུས་ལུ་དེ་ལས་ཏེ་བཻ་ཌཱུརྱ་ཡི་རྡོ་སྟོང་གསུམ་གྱི་ཚུལ་དུ་བཀོད་པའི་ཤུལ་ཏེ་རྒྱན་རྣམ་པ་སྣ་ཚོགས་ཅིག་བཀོད་དེ་གི་སྦེ་མ་འདྲཝ་མ་འདྲཝ་སྦེ་བཀོད་དེ་གི་སྦེ་དེ་ལས་ཏེ་ཕྱོགས་བཅུ་ནས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་ད་ཨ་ནི་སྦེ་ཕུལཝ་ཨིན་པས་ཟེར་ཨིན་པས་ལགས། ད་དེ་ལས་དོ་རུང་དེ་གི་སྐབས་ལུ་ད་དེ་ལས་ཏེ་འདི་ཚུ་ཚར་སོངམ་ད་ལུ་སློབ་དཔོན་པདྨ་འབྱུང་གནས་འདི་གིས་ཡང་དོ་རུང་སྐུ་ལས་འོད་ཟེར་ཅིག་འཕྲོས། དེ་ལས་ཕྱོགས་བཅུ་ལུ་ཁྱབ་པའི་གི་གར་སྟབས་ཅིག་མཛད་པའི་ཤུལ་ད་དེ་ལས་ཏེ་ད་ཅི་རྒྱལཔོ་གེ་སར་རྒྱལཔོ་འདི་གིས་ཏེ་མ་འོངས་ཀྱི་ལུང་བསྟན་ཅིག་གནང་དགོ་པའི་གསོལཝ་བཏབ་པ་ལྟར་དུ་སྦེ་ཏེ་གུ་རུ་རིན་པོ་ཆེ་གིས་ད་ཨ་ནི་འདི་ཚུ་ནཱ་ལས་མར་རིམ་པ་བཞིན་དུ་དེ་ལས་ཏེ་གསུངས་ཡི་ཟེར་ཨིན་པས་ལགས། ད་ཨ་ནི་ཏེ་ད་རེས་ཨ་ནཱ་བཞག་གེ་ལགས། ནངས་པ་ལུ་ཞུ་གེ། ད་ཨ་ནི་འབདཝ་ད་ལུ་ད་གུ་རུ་རིན་པོ་ཆེ་གིས་གསུངས་པའི་གི་ལུང་བསྟན་ལྟར་དུ་གི་སྦེ་བོད་ལུ་འདི་བྱུང་དགོཔ་བྱུང་འབད་དགོཔ་འབད་བཞག་དགོཔ་བཞག་ག་ར་ཧ་ལམ་ཚར་སོང་ལོ། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་མའི་གི་ཉེན་ཁ་འདི་ཐོན་ནི་ཨིན་པས། ཏེ་བོད་ལུ་འབད་རུང་ད་ཨ་ནི་ང་བཅས་ར་གི་བླམ་ཆོསཔ་ཚུ་གི་ཁ་ཐུག་ལས་ཆོས་འདྲ་མ་འདྲ་ལེ་ཤ་འབད། རང་ག་ནི་སྒྲུབ་ནི་མེད། གཞན་མི་ལུ་འདྲ་མ་འདྲ་ཅིག་ལེ་ཤ་འབད། དེ་ལས་ག་ཅི་ལོ་གསང་དགོཔ་གསང་ནི་མེད། དེ་ལས་ཏེ་ཆོས་འདི་ཚུ་གསང་སྔགས་འཆལ་ཅིག་འབད། དེ་ལས་ཏེ་ཁ་འདི་གསང་སྔགས་ཁར་བཀལ་ཡོད་ཤུལ་ཏེ་ཤ་ཟ་ཆང་འཐུང་ཨམ་སྲུ་འཚོལ། དེ་ལས་དོན་དག་དོན་དུ་སྦེ་གི་དེ་ལས་ཏེ་མི་ནག་པའི་གི་འབད་ནི་གི་ལཱ་མང་ཤོས་ར་དགེ་སློང་འདི་ཚུ་གིས་འབད་སྦེ། ཏེ་དེ་ལས་དོན་དུ་སྦེ་ཆོས་ལུ་ཆགས་སྡང་ཕྱོགས་རིས་ལེ་ཤ་ཕྱེ། དེ་ལས་དོན་དུ་གི་སྦེ་དེ་ལས་ཏེ་རྒྱལ་ཁབ་ནང་ལུ་ནད་ཡམས་མུ་གེ་དམག་འཁྲུག། དེ་ལས་ཏེ་ལྟག་གི་རྒྱལཔོ་འོག་གི་འབངས་མི་སེར་བར་ན་གི་བློན་པོ་བར་ན་ཀོ་ལུ་དམ་ཚིག་འཁྲུག། གཅིག་གིས་སླབ་གཅིག་གིས་ཉན་མ་བཏུབ། ད་ཨ་ནི་ལས་འབད་ཞིནམ་ལས་དེ་ལས་བོད་ཀྱི་རྒྱལ་ཁབ་འདི་ལུ་སྟབས་བདེཝ་མ་བདེཝ་ཨ་ནི་སྦེ་ཐོན་འོང་ཟེར་ཏེ། གུ་རུ་ཉིད་ཀྱི་སྤྲུལ་པ་ཨ་ནི་སྦེ་བྱོན་ནི་ཨིན་ཟེར་མི་ཚུ་ག་ར་གུ་རུ་རིན་པོ་ཆེ་གིས་ཨ་ནི་ལུ་ལུང་བསྟན་ནང་ལུ་གཞན་ཁར་ཡང་གསུངས་ཏེ་ཡོད་དོ་མས། དོ་རུང་ཨ་ནི་ནང་ལུ་གསུངས་ཏེ་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་བོད་ལུ་ཏེ་བྱུང་དགོཔ་བྱུང་འབད་དགོཔ་འབད་ད་ཧ་ལམ་ཚར་སོང་ལོ་སྨོ་ཤིག་ལགས། ང་བཅས་མི་གིས་མཐོང་། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་འགོ་བཙུགས་དོ་ཟེར་མནོཝ་ཨིན་པས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡང་ད་ལོ་ལྟར་བཞིན་དུ་ཆོས་འབད་མི་འདི་ཉུང་སུ་ཉུང་སུ། ཆོས་ལུ་སྤྲོ་བ་མེད་མི་འདི་མང་སུ་མང་སུ། དེ་ལས་ཏེ་ང་བཅས་ར་གི་རྒྱལ་བློན་འབངས་གསུམ་གྱི་བར་ན་ཀོ་ལུ་དམ་ཚིག་འདི་ཚུ་ཚར་གཅིག་བ་ཚར་གཅིག་འཁྲུགས་སུ་འཁྲུགས་སུ། དེ་ལས་ཏེ་མི་འདི་ཚུ་གཅིག་བ་གཅིག་ང་རྒྱལ་ཆེ་སུ་ཆེ་སུ། གཅིག་གིས་སླབ་གཅིག་གིས་ཉན་ཁུངས་མེད། གཅིག་གིས་ལུ་གཅིག་ལུ་ཧེ་ད་འཚོལ་འཚོལ་ས་ར། ཨ་ནི་བཟུམ་འདི་གིས་ཏེ་འགོ་ཡང་བཙུགས་དོ། འགོ་བཙུགས་པའི་སྒང་ལས་དེ་གི་རྐྱེན་འདི་གིས་སྦེ་དེ་ལས་རྒྱལ་ཁབ་ལུ་ཕོག་པའི་སྒང་ལས་ཏེ་རྒྱལ་ཁབ་ནང་ལུ་མེ་གི་འཇིགས་པ། ཆུ་ཡི་འཇིགས་པ། རླུང་གི་འཇིགས་པ། ས་ཡི་འཇིགས་པ། མདོར་བསྡུ་བ་ཅིན་འབྱུང་བ་བཞི་གི་འཇིགས་པ་འདི་ཚུ་ངམ་ངམ་ཤུགས་ཀྱིས་སྦེ་ཐོན་འོང་ཟེར་ཨིན་པས་ལགས། དེ་ལས་འདི་དང་བསྟུན་ཏེ་སྦེ་གི་མི་གི་ནང་ན་གི་ནང་འཁྲུག། མུ་གེ་ནད་ཡམས་འདི་ཚུ་ཡང་ཏེ་རིམ་པ་བཞིན་དུ་སྦེ་ཐོན་ནི་ཉེན་ཁ་ཡོད་ཡོད་ཟེར་ཨིན་པས་ལགས། དེ་འབདཝ་ད་ལུ་དེ་དང་འཁྲིལ་འཁྲིལ་བའི་གི་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཚུལ་མཐུན་སྦེ་འབད་བ་ཅིན་དུས་ཚོད་ཨིན་ཅི་མིན་ཅི་བྱུང་ཟེར་མི་འོང་སྨོ་ཤིག་ལགས། བཟློག་ཐབས་ཡང་འདུག། ད་མ་འབད་བ་ཅིན་ཉེན་ཁ་འདི་ཚུ་ཡང་ཐོན་ནི་གི་ལོ་རྒྱུས་ཨིན་པས་ལགས། དེ་ལས་ནི་མར་ལུང་བསྟན་ནང་ཡང་འདུག། ད་ལྟོ་དུས་ཚོད་ཨ་ཙི་ཙི་ལེན་སྦེ་ཞུ་བ་ཅིན་གཅིག་ཨ་ནི་ང་བཅས་བླམ་ཆོསཔ་ཚུ་གི་ཁ་ཐུག་ལས་ཆོས་བར་ན་འགོ་བཙུགས་ཞིནམ་ལས་གནམ་མེད་ས་མེད་ཆགས་སྡང་ཕྱོགས་རིས་ཕྱེ་ནི་ཅིག་འདུག་ལགས། ཨ་ནི་འདི་རྩ་ལས་མེན་མས། གཞན་ང་བཅས་ཀྱི་འབྲུག་རྒྱལ་ཁབ་ནང་གི་འབྲུག་པའི་མི་སེར་འདི་ཚུ་ག་དེ་མ་འདྲཝ་ཅིག་ཡོད་ལགས། ཕར་བླམ་ཅིག་འདུག་ཟེར་བ་ཅིན་ཕར་འབད་ས་ལུ་འགྱོ་དབང་ཞུ་ཆོས་ཞུ། ཚུར་འདུག་ཟེར་བ་ཅིན་ཚུར་ལུ་འགྱོ་དབང་ཞུ་ཆོས་ཞུ། ད་ཨ་ནི་སྦེ་འབདཝ་ཨིན་པས། ཏེ་བཀྲ་ཤིས་ཅིག་ནི་འདི་རང་ལུ་ཕོགཔ་ཨིན་མས་སྨོ་ལགས། དེ་འབདཝ་ད་ལུ་ཏེ་རོགས་བློ་གྲོས་ཚུ་གི་ཁ་ཐུག་ལས་རོགས་ཆགས་སྡང་ཕྱོགས་རིས་མ་ཕྱེ་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ལུ་བོད་ལུ་ཡང་ཨ་ནི་གནམ་མེད་ས་མེད་དཀའ་ངལ་འདུག་པ། བོད་ལུ་བཟུམ་ཅིག་འབད་བ་ཅིན་ང་ཨ་ནི་གི་སྡེ་ཚན་ནང་ཨིན་ཟེར་ང་ལས་ཕར་གྱི་སྡེ་ཚན་ནང་ལུ་རྩ་ལས་བཅའ་མར་མ་གཏོགས་པར་སྡོད་དེ་གི་སྦེ་ཨ་ནི་བཟུམ་གྱི་ཆགས་སྡང་ཕྱོགས་རིས་བོད་ལུ་འདི་ཏེ་དགེ་ལུགས་ཨིན་ཟེར་བ་ཅིན་ས་སྐྱ་ནང་མ་པ་ལས་འབྲེལ་གཏོགས་མ་གཏོགས། ས་སྐྱ་ཨིན་ཟེར་བ་ཅིན་བཀའ་བརྒྱུད་ནང་མ་པ་ལས་འབྲེལ་གཏོགས་མེད། བཀའ་བརྒྱུད་ཨིན་ཟེར་བ་ཅིན་རྙིང་མ་ནང་མ་པ་ལས་འབྲེལ་གཏོགས་མེད། རྙིང་མ་ཨིན་ཟེར་བ་ཅིན་དགེ་ལུགས་ནང་མ་པ་ལས་འབྲེལ་གཏོགས་མེད་པར་ཡ་ལུ་གི་ཨ་ནི་སྦེ་སྡོད། ཨ་ནི་ལས་བརྟེན་ཞིནམ་ལས་ཁོ་ཕར་མེན་ལོ་ང་ཚུར་མེན་ལོ་ཟེར་ཨ་ནི་བོད་ལུ་ཏེ་སླབ་ནི་འདུག། རྒྱལ་ཁབ་ཤོར་མི་འདི་ངོ་མ་འདི་ར་ཨ་ནི་ཆོས་འདི་གིས་སྦེ་འཁྲུག་སྟེ་གི་སྦེ་ཆོས་ཀྱི་འདི་གིས་འདི་མེན་མས་པ། ཨ་ནི་ཆོས་འཛིན་མི་གི་མི་འདི་ཚུ་གིས་ཏེ་ཁོ་ང་མཐོ་ལོ། ང་བ་ཁོ་ཆུང་ལོ། ཁོ་བ་ང་མཁས་ལོ། ང་བ་ཁོ་གྲུབ་ལོ་ཟེར་ད་ཨ་ནི་བཟུམ་སྦེ་འབད་ཞིནམ་ལས་ཏེ་སྟབས་མ་བདེཝ་ཐོན་མས། དེ་བཟུམ་སྦེ་དེ་ལས་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ད་ལྟོ་ཚུན་ཚོད་ཨ་ནི་ཨིན་མས། ཨིན་རུང་ད་ད་རེས་ནངས་པ་གནས་ཚུལ་ལེ་ཤ་གོ་མས། བླམ་ལ་ལུ་གིས་དེ་སྦེ་གསུངས་དོ་མས། ཡང་གསུང་ཡང་མི་གསུང་འོང་ལགས། ཁྱོད་ང་ལས་ཆོས་ཞུ་ད་ཞིནམ་ལས་གཞན་ལས་ཆོས་ཞུ་ནི་མི་འོང་ཟེར། ཁྱོད་ང་ལས་དབང་ཞུ་ཤེས་ཞིནམ་ལས་གཞན་ལས་དབང་ཞུ། ཁྱོད་ཉིད་ཀྱིས་ང་ལས་ཆོས་ཞུ་དབང་ཞུ་ཞིནམ་ལས་བླམ་གཞན་ལས་དབང་ཞུ་ཆོས་ཞུ་འབད་བ་ཅིན་ཁྱོད་རྡོ་རྗེ་དམྱལ་བ་ལུ་སྐྱེ་འོང་། ཁྱོད་དང་ངེ་གི་བར་ན་ཀོ་ལུ་དམ་ཚིག་ཉམས་འོང་ལོ་ཟེར། ཨ་ནི་བཟུམ་མའི་བླ་མའི་གི་བླམ་ཆོསཔ་ཡོད་དོ་མས། ད་ཨ་ནི་འདི་ཚུ་འདི་ནོར་འཁྲུལ་བརྒྱ་ཆ་100་ཨིན་མས་ཟེར་མནོཝ་མས་ལགས། བླམ་ཆོསཔ་གིས་ར་སྟབས་མ་བདེཝ་བཟོ་མས་པ་ཏེ་ལགས། དེ་སྦེ་ག་ཏེ་འོང་ནི་ཟེར་སྨོ་ཤིག་ལགས། རང་ཡང་དབང་ཚད་འདུག་ཏེ་ལགས། ཆོས་ཞུ་ཞིནམ་ལས་དམྱལ་བ་སྐྱེ་ཤ་བ་ཅིན་འདི་ཏེ་འོ་ཏེ་མགུ་ནཝ་ཅིག་མིན་འདུག་ཏེ་ལགས། ཆོས་ཞུ་ཞིནམ་ལས་ཆོས་དང་མཐུན་པའི་མ་འབད་བ་ཅིན་ཏེ་དམྱལ་བ་སྐྱེ་ནི་ཨིན་ས། བླམ་ག་དེམ་ཅིག་ལས་ཏེ་བླམ་ལེགས་ཤོམ་ཡོད་པ་ཅིན་ཏེ་ག་དེམ་ཅིག་ལས་ཆོས་མངམ་ཞུ་ཚུགས་པ་ཅིན་ཏེ་དེ་ར་རབ་མེན་མེན་ན་ལགས། སྡིག་པ་དག་ནི་མས་ཏེ། ཨིན་ཅི་མིན་ཅི་ང་བཅས་ཨམ་ཅིག་ལུ་ཞུ་དགོ་ཁོ་ལུ་ཞུ་ད་མི་ཞུ་ཟེར་སླབ་པ་ཅིན་ཏེ་བླམ་གིས་ར་ཏེ་ཆགས་སྡང་ཕྱོགས་རིས་གནམ་མེད་ས་མེད་བཙུགསཔ་མས། ཏེ་ཨ་ནི་སྦེ་གསུངས་པ་ཅིན་ཏེ་ཨ་ནི་འདི་ཆོས་དང་རྒྱབ་འགལ་ཨིན། ཏེ་ང་བཅས་ར་གི་སེམས་ཁ་ལུ་དེ་སྦེ་མནོ་བསམ་བཏང་ནི་མི་འོང་ལགས། ཨ་ནི་ཚུ་ནི་གུ་རུ་རིན་པོ་ཆེ་གིས་ཏེ་ནངས་པ་ལས་ཞུ་གེ། ཨ་ནི་ཚུ་ནང་ལུ་འདུག་ལགས། ང་བཅས་ར་མ་འོངས་པ་ནང་ལུ་བླམ་མེན་རུང་ཕྱི་ཁར་བླམ་བཟུམ་སྦེ་བཟོ། དེ་ལས་ག་ཅི་ལོ་རིན་པོ་ཆེ་མེན་རུང་རིན་པོ་ཆེ། དེ་ལས་གྲུབ་ཐོབ་མེན་རུང་གྲུབ་ཐོབ་བཟུམ་སྦེ། མཁན་པོ་མེན་རུང་མཁན་པོ་བཟུམ་སྦེ་འབད་མི་ཨ་ནི་བཟུམ་ལེ་ཤ་ཐོན་ཞིནམ་ལས་ད་ཨ་ནི་འདི་ཚུ་གིས་ཆོས་ཕྱིན་ཅི་ལོག་ཆགས་སྡང་ཕྱོགས་རིས་ཀྱི་གཏམ་ལེ་ཤ་སླབ་འོང་ཟེར། ཨ་ནི་ལས་བརྟེན་ཞིནམ་ལས་སློབ་མ་འདི་ཚུ་གི་སེམས་ཡང་དཀྲུགས། དེ་ལས་སྡེ་གཉིས་སྦེ་ཕྱེ། ཆགས་སྡང་ཕྱོགས་རིས་ང་རྒྱལ་ཞེ་སྡང་། ཨ་ནི་ལས་བརྟེན་ཞིནམ་ལས་དེ་ལས་ཏེ་རྒྱལ་ཁབ་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་ཐོན་འོང་ཟེར། ད་ཨ་ནི་གསུངས་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཐུགས་ཁར་བསྣམ་དགོ་ནི་མས་ལགས། དེ་ལས་ཏེ་བླ་མ་གིས་དེ་སྦེ་གསུང་ཡང་མི་གསུང་འོང་། ང་ལས་དབང་ཞུ་ཞིནམ་ལས་གཞན་ལས་ཞུ་ད་མི་ཞུ་ཟེར། ང་ལས་ཆོས་ཞུ་ཞིནམ་ལས་གཞན་ལས་ཞུ་བ་ཅིན་དམ་ཚིག་ཉམས་མི་ལོ་ཞུ་ད་མི་ཞུ་ལོ་གསུང་ཡང་མི་གསུང་འོང་། གསུང་རུང་དེ་ཕྱི་འགྱུར་ཨིན། ཏེ་སངས་རྒྱས་ཀྱི་བཀའ་དང་ཡང་འགལ། གུ་རུ་རིན་པོ་ཆེ་གི་བཀའ་དང་ཡང་འགལ། བླ་མ་གཞན་དང་གཞན་གྱི་བཀའ་དང་ཡང་འགལ། ད་ཨ་ནི་གསུང་མི་འདི་ཏེ་ཆགས་སྡང་ཕྱོགས་རིས་ཀྱི་ཚིག་སྟེང་དེ་ཨིན་པས། དེ་ལུ་ཆ་བཞག་དགོཔ་ཅིག་མིན་འདུག་ཟེར་ཞུ་ནི་ཨིན་ལགས། ཆོས་དང་མ་མཐུན་པ་ཅིན་ཏེ་སངས་རྒྱས་ཀྱིས་གསུངས་འདུག་ལགས། གང་ཟག་ལུ་མ་རྟོན་ཆོས་ལུ་རྟོན་ཟེར། ཨ་ནི་ཐུགས་ཁར་བསྣམ་དགོ་ལགས། ང་བཅས་ར་ཆ་ཁྱབ་ཀྱིས་གང་ཟག་ལུ་མི་རྟོན་ཆོས་ལུ་རྟོན་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ཨ་ནི་མི་འདི་ལུ་སླབ་མི་གི་མི་འདི་ལུ་སླབ་ནི་མི་འོང་ཟེར་མས། མི་འདི་འདི་ཏེ་ང་བཅས་ར་ག་ར་ཅོག་གཅིག་ཟེར་མས། ཆོས་འདི་ལུ་གཙོ་ཆེ་དགོ་ཟེར་སླབ་མས་ལགས། ཆོས་གནང་མི་གི་མི་འདི་ལུ་བལྟ་ཞིནམ་ལས་མ་འབད་བར་ཨ་ནི་ཆོས་འདི་ལུ་རྟོན་ཞིནམ་ལས་གང་ཟག་ལུ་མི་རྟོན་ཆོས་ལུ་རྟོན་ཟེར། བླམ་ཨིན་ཟེར་སླབ་རུང་གསུང་ནི་འདི་དང་སླབ་ནི་འདི་ཆོས་དང་རྒྱབ་འགལ་ཡར་སོང་པ་ཅིན་ཏེ་འདི་ལེགས་ཤོམ་མེད་ཟེར་སླབ་མས་ལགས། ད་ཨ་ནི་གཉིས་ལས་སླབ་མི་མི་འདི་ལུ་རྟོན་ནི་སྨོ། ཁོ་ཁ་ལས་སླབ་མི་འདི་ལུ་ཆ་བཞག་ནི་སྨོ་ཟེར་བ་ཅིན་ཆོས་འདི་ལུ་ཆ་བཞག་དགོ་ཟེར་སླབ་མས་ལགས། སླབ་མི་གི་མི་འདི་ལུ་འདི་ཨ་ནི་གི་ཆོས་འདི་ལུ་ཆ་བཞག་དགོ་ཟེར། གང་ཟག་ལུ་མི་རྟོན་ཆོས་ལུ་རྟོན་ཟེར། ད་རེས་ནངས་པ་ང་བཅས་ར་དེ་སྦེ་མེན་མས་ལགས། ཆོས་ལུ་མི་རྟོན་གང་ཟག་ལུ་རྟོན་ཟེར། ཆོས་ལེགས་ཤོམ་སྦེ་ཤེས་རུང་ཨིནམ་དང་ཨིནམ་མེནམ་དང་མེནམ་སྦེ་སླབ་མི་འདི་ལུ་ཆོས་འདི་ལུ་ཆ་མི་བཞག་པར་ཨ་ནི་ཆོས་གནང་མི་གི་མི་འདི་གི་མིང་དེ་ལས་མཁན་པོ་རིན་པོ་ཆེ་བླམ་ ཟེར་ཨ་ནི་འདི་ཚུ་གི་མིང་འདི་ལུ་མནོ་བསམ་བཏང་ཞིནམ་ལས་དེ་ལས་ཏེ་ལག་ལེན་འཐབ་འགྱོཝ་མས། ཨ་ནི་སངས་རྒྱས་ཀྱི་ཆོས་དང་རྒྱབ་འགལ་ཨིན་ཟེརཝ་མས་ལགས། ལགས་སོ་ལགས། ད་ག་དེ་སྦེ་ཨིན་རུང་ད་རང་ནཱ་བཞག་སྦེ་ཏེ་འཕྲོ་མཐུད་ནངས་པ་ལུ་